ཡ་ལགས་སོ། སྐུ་གཟུགས་བཟང་པོ་ལགས། ད་དེ་ཚེ་གི་འཕྲོ་མཐུད་ཞུ་གེ་ལགས། ད་ནཱ་ལས་མར་གྱི་ཏེ་ལོ་རྒྱུས་འདི་ཚུ་ང་བཅས་ར་ད་ནི་བདེན་མིན་ཟེར་མི་འདི་ནང་ལུ་ཐོན་ནི་འདུག་པ་སྨོ་ལགས། ད་དག་པའི་ཞིང་ཁམས་ནང་ལུ་ཏེ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་དེ་ལས་ཕར་དང་ཚུར་ཞིང་ཁམས་གཅིག་གིས་གཅིག་ནང་ལུ་ཏེ་བྱོན་པའི་གི་ལོ་རྒྱུས་ཨ་ནི་ཚུ་ཅོག་ར་གཅིག་པས་ལགས། ཏེ་ད་རེས་ནངས་པ་ང་བཅས་ར་མི་བཟུམ་སྦེ་ང་བཅས་ར་གི་མི་འདི་ཚུ་དེ་ལས་ནཱ་གི་མི་རྒྱལ་ཁབ་གཞན་ཁ་ལས་ཕར་བཤལ་འགྱོ། རྒྱལ་ཁབ་གཞན་ཁ་གི་མི་ནཱ་གི་རྒྱལ་ཁབ་ནང་འོང་། ཨ་ནི་བཟུམ་སྦེ་ཏེ་ཕར་བཤལ་ཚུར་བཤལ་རང་རང་སོ་སོ་ག་ཏེ་འགྱོ་དགོ་མནོ་སའི་ས་གོ་ནང་འགྱོ། དེ་ལས་ལ་ལུ་དྲོ་པ་ཕར་འགྱོ། ཕྱི་རུ་ཚོགས་འགྱོ། ལ་ལུ་ཏེ་ཟླཝ་ཟླཝ་སྦེ་ལ་ལུ་ལོ་ལོ་སྦེ་ཨ་ནི་བཟུམ་སྦེ་ཏེ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཏེ་དག་པའི་ཞིང་ཁམས་འདི་ཚུ་ནང་ལུ་ཕར་ལུ་དེ་ལས་གདུལ་བྱ་ཐུན་མོང་གི་ངོ་ནང་ལུ་ཏེ་ཨ་ནི་སྦེ་ཕར་བྱོན་ཚུར་བྱོན་ཏེ་ཨ་ནི་སྦེ་ཏེ་ཞབས་ཀྱིས་ཕར་ཕུལ་ཚུར་ཕུལ་ད་ཨ་ནི་བཟུམ་སྦེ་འབད་དོ་བཟུམ་སྦེ་མཛད་དོ་ཡོདཔ་མས། ད་ཨ་ནི་མ་གི་འདི་ཚུ་ད་ག་ར་ཨ་ནི་གི་ལོ་རྒྱུས་ཨིན་པས་ལགས། ང་བཅས་ར་སངས་རྒྱས་རྒྱལ་བ་རིགས་ལྔ་ཟེར་འདུག་སྨོ་ལགས། ཏེ་ཨ་ནི་རྒྱལ་བ་རིགས་ལྔ་གི་ཞིང་ཁམས་འདི་ཚུ་ནང་ལུ་ཕར་ལུ་ཏེ་ག་དེ་སྦེ་བྱོན་བྱོནམ་ཨིན་ན་ག་དེ་སྦེ་བྱོན་བྱོནམ་ཨིན་ན་ཨ་ནི་ཚུ་གི་ལོ་རྒྱུས་ཨིན་པས། ད་འདི་ཚུ་བཅུད་བསྡུ་སུ་ཅིག་སྦེ་ཏེ་ཞུ་བཞག་རུང་བཏུབ་པས་ལགས། ད་མཁའ་འགྲོ་མ་བཞི་གིས་དེ་ལས་དོ་རུང་ད་གེ་སར་རྒྱལཔོ་འདི་ལུ་ད་ང་བཅས་ར་བཟུམ་ཅིག་འབད་བ་ཅིན་དགྲ་འདྲེ་བཟུམ་ཅིག་ཨིན་པས། ད་དར་གྱི་རྡོ་ལེབ་ཟེར། ད་ཨ་ནི་ཁ་ལུ་བཞུགས་བཞུགསཔ་སྦེ་འབད་ཞིནམ་ད་དེ་ལས་ཏེ་གེ་སར་རྒྱལཔོ་འདི་གིས་ཏེ་གུ་རུ་རིན་པོ་ཆེ་ལུ་ཏེ་ཡིད་ཀྱིས་སྤྲུལ་པའི་གི་མཆོད་པ་འདི་ཚུ་ཕུལ། དངོས་སུ་འབྱོར་བའི་མཆོད་པ་འདི་ཚུ་ཕུལ། ཕྱག་འཚལ། ད་ཨ་ནི་སྦེ་སློབ་དཔོན་རིན་པོ་ཆེ་ལུ་ཏེ་སྨོན་ལམ་བཏབ། ཕྱག་དབང་འདི་ཚུ་ཞུ་སྦེ་ད་ཨ་ནི་སྦེ་ང་བཅས་ར་གཅིག་གིས་གཅིག་མགྱོནམ་འདི་ཚུ་ཕར་བསྐྱལ་ཚུར་ཞུ་འབད་དོ་བཟུམ་སྦེ་དེ་ལས་ཏེ་མཁའ་འགྲོ་མ་འདི་ཚུ་ལས་རིག་འཛིན་དཔའ་བོ་མཁའ་འགྲོ་མ་འདི་ཚུ་ལས་ཏེ་ཁམས་བཟང་གི་ཏེ་ལོ་རྒྱུས་འདི་ཚུ་ཕར་ཞུ་ཚུར་ཞུ་ད་ཨ་ནི་སྦེ་འབད་བའི་གི་ཞོར་ཁ་ལུ་དེ་ལས་ཏེ་རིག་འཛིན་ཕོ་མོ་དེ་ལས་གཙོ་བོ་དེ་ལས་མཁའ་འགྲོ་མ་འདི་ཚུ་གིས་དམིགས་བསལ་ཐུན་མོང་མ་ཡིན་པའི་གི་ཏེ་གདམས་ངག་རེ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 ་གནང་ཡི་ཟེར་ཨིན་པས་ལགས། འགྲོ་བ་མིའི་ཡུལ་ལུ་བྱོནམ་ད་ལུ་དེ་ལས་ཏེ་ཆོས་རྣམ་པ་སྣ་ཚོགས་ཅིག་གི་ཐོག་ལས་སྦེ་སེམས་ཅན་རྣམ་པ་སྣ་ཚོགས་ཅིག་ལུ་ཕན་བཏགས་དགོཔ་ད་ལུ་ད་ཨ་ནི་མཁའ་འགྲོ་མ་འདི་ཚུ་གིས་ཏེ་མི་ཡུལ་ལུ་བྱོནམ་ད་གི་ལུ་ཏེ་གདམས་ངག་རེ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 ་ང་བཅས་ར་བཟུམ་ཅིག་འབད་བ་ཅིན་ཆོམ་བཟུམ་སྦེ་ལམ་ཤུལ་བཟུམ་སྦེ་ད་ཨ་ནི་སྦེ་གནང་ཡི་ཟེར་ཨིན་པས། ད་དེ་ལས་ཏེ་གེ་སར་རྒྱལཔོ་འདི་རིམ་པ་བཞིན་དུ་དེ་ལས་ད་ནམ་མཁའི་ཕྱོགས་ལས་ཕར་སྦེ་ནམ་མཁའི་སྟེང་ལས་ཕར་ཏེ་མཁའ་འགྲོ་མ་བཞི་གིས་བཏེགས་ཏེ་གི་སྦེ་ད་རྒྱལ་བ་རིགས་ལྔ་གི་ཞིང་ཁམས་འདི་ཚུ་རེ་རེ་བཞིན་དུ་བསྐོར། ཞིང་ཁམས་གཅིག་ནང་ལས་གཅིག་ནང་བྱོན། དེ་ལས་འདི་ནང་གི་སངས་རྒྱས་འདི་ཚུ་ལས་ཆོས་ཞུ། བྱིན་རླབས་དབང་བསྐུར་འདི་ཚུ་ཞུ། དེ་ལས་ཏེ་མཁའ་འགྲོ་མ་འདི་ཚུ་གིས་ཚུར་གེ་སར་རྒྱལཔོ་ལུ་མཆོད་པ་ཕུལ། ད་ཨ་ནི་སྦེ་འབད་ཞིནམ་ལས་ད་མདོར་བསྡུ་བ་ཅིན་ཏེ་ཞིང་ཁམས་འདི་ཚུ་རིམ་པ་བཞིན་དུ་ཏེ་ཡར་ལས་མར་སྦེ་བགྲོད་དེ་གི་སྦེ་དེ་ལས་ཏེ་མཐའ་མ་ད་ལོག་སྟེ་ར་དེ་ལས་ཏེ་གླིང་དཀར་སྟོད་ལུ་དེ་ལས་ཏེ་ལོག་བྱོན་པའི་གི་ལོ་རྒྱུས་ཨིན་པས་ལགས། ཏེ་ཡར་ལས་མར་སྦེ་རིམ་པ་བཞིན་དུ་སངས་རྒྱས་སྐུ་ལྔ་ཡི་ཞིང་ཁམས་འདི་ཚུ་ཏེ་ག་ར་བགྲོད་ཚརཝ་ད་ལུ་ད་དེ་ལས་ཏེ་དུས་ཡུན་ཐེངས་གཅིག་གི་ནང་ན་ལུ་ཏེ་ནམ་མཁའ་སྟོང་པའི་སྦུག་གི་ལས་མཁའ་འགྲོ་མ་བཞི་གིས་བཏེགས་ཏེ་གི་སྦེ་འབད་ཞིནམ་ཏེ་འཇའ་དང་འོད་ཀྱི་སྦུག་ལུ་སྦེ་དེ་ལས་སྦེ་ཏེ་གླིང་དཀར་སྟོད་ལུ་ཕྱག་ཕེབས། ཏེ་ཨ་ནི་སྦེ་འབདཝ་ད་ལུ་ད་གླིང་དཀར་སྟོད་ཀྱི་ཏེ་དུས་ཚོད་དེ་གི་སྐབས་ལུ་ད་གེ་སར་རྒྱལཔོ་འདི་ལོག་སྟེ་གི་སྦེ་གླིང་དཀར་སྟོད་ལུ་བྱོན་ནི་སྦེ་སྒང་ལས་ད་འདི་ལུ་ཏེ་རྟགས་མཚན་བཟང་པོ་འདི་ཚུ་ཏེ་ད་དེ་སྦེ་ཤར་ཡི་ཟེར་ཨིན་པས་ལགས། ད་སྒོམ་ཁང་ཟེར་ཏེ་ཧེ་མ་འབད་བ་ཅིན་ཕོ་བྲང་ཟེར་ཞུ་མི་སྨོ་ལགས། གེ་སར་རྒྱལ་པོའི་གི་ཕོ་བྲང་སེང་འབྲུག་སྟག་རྩེ་ཟེར། ད་དེ་ལས་ཏེ་བདུད་བཏུལ་དགོཔ་བཏུལ་ག་ར་འབད་དགོཔ་འབད་ཚར་སྒང་ལས་ད་དེ་ནང་ལུ་དེ་ལས་ད་རྒྱལ་པོའི་ཕོ་བྲང་ཟེར་མི་གི་མིང་འདི་བསྒྱུར་ཞིནམ་ད་སྒོམ་ཁང་ཟེར་སྒོམ་རྐྱབ་སའི་གི་མཚམས་ཁང་བཟུམ་སྦེ་ཏེ་སྒོམ་ཁང་བསམ་འགྲུབ་སྟག་རྩེ་ཟེར་ཞུ་ཡི་ཟེར་མས། ད་ཨ་ནི་གི་དེ་ལས་ཏེ་ཐད་ཕྲང་ཡང་ནམ་མཁའི་གི་སྦུག་ལས་མར་ཏེ་འཇའ་ཚོན་སྣ་ལྔ་འདི་ཚུ་ཤར། ཏེ་བར་སྣང་ཁམས་ལས་ཕར་ལུ་དེ་ལས་ཏེ་མེ་ཏོག་གི་ཆརཔ་འདི་ཚུ་བབས། ད་ཨ་ནི་སྦེ་ཏེ་གླིང་དཀར་སྟོད་ལུ་དེ་ལས་ཏེ་ངོ་མཚར་གྱི་རྟགས་དང་མཚན་མ་མ་འདྲཝ་མ་འདྲཝ་དེ་ལས་ལེ་ཤ་བྱུང་བའི་གི་སྐབས་སུ་ལུ་ཏེ་གླིང་གི་བླ་མ་མཆེད་གསུམ་དང་དེ་ལས་སེང་ལྕམ་དཔོན་གཡོག་གཉིས། ད་ཨ་ནི་འདི་ཚུ་དང་དེ་ལས་ཏེ་ལས་དག་པའི་གི་གླིང་གི་དཔའ་བརྟུལ་དང་ད་ཨ་ནི་འདི་ཚུ་གིས་ད་གེ་སར་རྒྱལཔོ་འདི་དེ་ལས་ཏེ་ལོག་སྟེ་གི་སྦེ་ བྱོན་ནི་ཨིན་པས་ཟེར་གི་བྱོན་ནི་ཨིན་མས་ཟེར་གི་ཁོང་གིས་ཧ་གོ་ཡི་ཟེར་ཨིན་པས་ལགས། དེ་ལས་ཏེ་ཁོང་གིས་ཁོང་ཆ་ཁྱབ་སྦེ་ཏེ་སྒོམ་ཁང་བསམ་གྲུབ་སྟག་རྩེ་ནང་འཛོམས་ཞིནམ་ལས་ད་གེ་སར་རྒྱལཔོ་བྱོན་ནི་གི་དོན་དག་ལུ་མཆོད་པའི་གི་སྤྲིན་མཆོད་པའི་གི་ཡོ་བྱད་འདི་ཚུ་བསམ་གྱིས་མི་ཁྱབ་པ་དེ་ལས་ཏེ་འདི་དེ་གིས་སྦེ་ཏེ་གེ་སར་རྒྱལཔོ་གདན་འདྲེན་ཞུ་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཨ་ནི་གེ་སར་རྒྱལ་པོ་དེ་ལས་ཏེ་ཁོང་ཆ་ཁྱབ་སྦེ་ནཱ་ལས་ནམ་མཁའ་སྟོང་པའི་གི་སྦུག་ལུ་མིག་ཏོ་ཡར་བཏེག་སྟེ་གི་སྦེ་བལྟཝ་ད་ལུ་ཡུལ་ཅིག་ཁ་ལས་ནམ་མཁའི་གི་སྦུག་ལས་མར་ཏེ་འཇའ་དང་འོད་ཀྱིས་གུར་ཕུབ་སྟེ་གི་སྦེ་འོད་ཟེར་འདི་ཚུ་ཁྲ་ལམ་ལམ་སྦེ་ཨ་ནི་གི་སྦུག་ལས་མར་ལུ་གེ་སར་རྒྱལཔོ་འདི་ཏེ་ཡར་ལས་མར་ལུ་ངོ་མ་སྦེ་ཏེ་བྱོནམ་ཨིནམ་ཏེ་ག་གིས་མཇལ་ཚུགས་ཅི་ཟེར་མས། ད་དེ་ལས་ཏེ་དེ་གི་སྐབས་ལུ་ཏེ་གེ་སར་རྒྱལཔོ་འདི་ལོག་བྱོན་ད་ནི་དེ་གིས་ག་ར་དེ་ལས་ཏེ་ང་བཅས་ར་རྫོང་ཁ་ནང་འབད་བ་ཅིན་ཏེ་དགའ་ཁ་མ་ཤོངམ་ཕྱིན་དབུ་བ་མ་ཤོངམ་ཟེར་སླབ་དོ་བཟུམ་སྦེ་དགའ་ལས་ངུ་ལས་ཐལ། དགའ་བའི་གླུ་འཐེན་སྐྱིད་པའི་བྲོ་འཁྲབ་སྟེ་གི་སྦེ་ད་ཨ་ནི་སྦེ་ཏེ་དགའ་སྟོན་རྟེན་འབྲེལ་འདི་ཚུ་མ་བཏུབ་བཏུབ་སྦེ་ད་ཨ་ནི་སྦེ་མཛད་ཡི་ཟེར་ཨིན་པས་ལགས། ད་དེ་ལས་ཏེ་གླིང་གི་བླ་མ་ཆེ་གསུམ་དང་དེ་ལས་ཏེ་གླིང་གི་དགེ་སློང་བླམ་ཆོསཔ་འདི་ཚུ་གི་ཁ་ཐུག་ལས་བསུ་བ་སེར་སྦྲེང་མ་བཏུབ་བཏུབ་སྦེ་ཕུལ་ཏེ་གི་སྦེ་གེ་སར་རྒྱལཔོ་འདི་དེ་ཨ་ནི་སྦེ་ཡར་ཕོ་བྲང་ནང་ལུ་དེ་ལས་ཏེ་ད་སེང་གེ་རྨ་བྱ་ཤང་ཤང་རྟ་མཆོག་གླང་པོ་ཆེ་གིས་བཏེགས་པའི་གི་གདན་གྱི་ཁྲི་ལུ་ད་ཨ་ནི་སྦེ་བཞུགས་སུ་གསོལ་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་ལས་མ་དག་པ་འདི་ཚུ་གིས་མ་མཐོང་མ་མཐོང་ཅིག་ལུ་ཏེ་གེ་སར་རྒྱལ་པོའི་གི་ཞབས་ཀྱི་བཟུམ་སྦེ་འཁོར་ནང་ལུ་ཏེ་མཁའ་འགྲོ་མ་ལེ་ཤ་གིས་བསྐོར་ཏེ་བྱོན་བྱོནམ་འབད་ནི་དེ་གིས་ཏེ་མཁའ་འགྲོ་མ་འདི་ཚུ་བྱོན་མི་སྒང་ལས་དེ་གི་དྲི་བཟང་པོ་དེ་གིས་སྦེ་མཁའ་འགྲོ་མ་འདི་ཚུ་གི་སྐུ་གཟུགས་ལས་ཐོན་མི་གི་དྲི་བཟང་པོ་དེ་གིས་སྦེ་དེ་ལས་ཏེ་གླིང་གི་ཕོ་བྲང་སྒོམ་སྒྲུབ་བསམ་གྲུབ་སྟག་རྩེ་འདི་ནང་ལུ་ག་ཏེ་ཁྱབ་སྟེ་སྤོས་ཀྱི་དྲིམ་བཟུམ་སྦེ་ཏེ་མཁའ་འགྲོ་མ་འདི་ཚུ་གི་སྐུ་གཟུགས་ལས་ཐོན་མི་གི་དྲིམ་གྱིས་ཏེ་ཁྱབ་སྟེ་གི་སྦེ་ཨ་ནི་སྦེ་བཞུགས་ཅི་ཟེར་ཨིན་པས་ལགས། ད་དེ་ལས་ཏེ་དེ་ནང་འཛོམས་པའི་གི་དེ་ལས་ཏེ་སྐུ་འཁོར་གྱི་རིགས་གླིང་གི་ཡ་ཏེ་མི་སྦོམ་འདི་ཚུ་ད་ཨ་ནི་འདི་ཚུ་དེ་ནང་འཛོམས་མི་འདི་ཚུ་གིས་ཏེ་ཕྱག་འཚལ་མཆོད་བསྟོད་འདི་ཚུ་ཕུལ། ད་ལོ་རྒྱུས་འདི་ཚུ་ཕར་ཞུ་ཚུར་ཉན་སྦེ་ཏེ་ཨ་ནི་སྦེ་སྡོད་པའི་གི་བར་ན་ཀོ་ལུ་ད་མཁའ་འགྲོ་མ་འདི་ཚུ་རིམ་པ་བཞིན་དུ་དེ་ལས་ཏེ་ལོག་སྟེ་ར་དེ་ལས་ཏེ་ཁ་ནུབ་ཀྱི་ཁ་ཐུག་ལུ་ཏེ་ལོག་སྟེ་གི་སྦེ་དེ་སྦེ་བྱོན་ཅི་ཟེར་ཨིན་པས་ལགས། ད་དེ་ལས་ཏེ་དེ་ནང་ལུ་ད་གླིང་གི་རྒྱལ་ཁབ་ཏེ་དེ་ནང་ལུ་དེ་ལས་ཏེ་གེ་སར་རྒྱལཔོ་བྱོན་མི་གི་བཀའ་དྲིན་དགའ་ཚོར་བཟུམ་སྦེ་ཏེ་དེ་ནང་ལུ་འཛོམས་མི་གི་མི་སྟོང་ཕྲག་ལས་མ་ཉུངམ་ཅིག་འདུག་ཟེར་ཨིན་པས་ལགས། ཏེ་ད་ལྟོ་མི་སྤྱིར་བཏང་འདི་མིན་འདུག། ཏེ་ཁོང་ར་ཡར་ལས་མར་གྱི་སྐུ་འཁོར་འདི་ཚུ་དང་དེ་ལས་དཔོན་ཁག་འདི་ཚུ་ད་ཨ་ནི་འདི་ཚུ་ཨིན་པས་ལགས། མི་སྟོང་ཕྲག་ལྷགཔ་ཅིག་འཛོམས་ཏེ་གི་སྦེ་ད་ཨ་ནི་ནང་ལུ་ཏེ་འདི་ཚུ་གིས་གེ་སར་རྒྱལཔོ་འདི་ཡར་གསེར་ཁྲི་ལུ་བཞུགས་སྦེ་འབད་ཞིནམ་ཕྱག་འཚལ་ཕྱག་དབང་འདི་ཚུ་ཞུ་སྟེ་མཆོད་པ་འདི་ཚུ་ཕུལ་སྦེ་ད་ཨ་ནི་སྦེ་སྡོད་པའི་གི་སྐབས་ལུ་ད་དེ་ལས་ཏེ་ད་ནཱ་ལས་མར་དེ་ད་ཚ་ཞང་གླིང་གི་བློན་ཆེན་འདན་མ་བྱང་ཁྲ་འདི་གིས་ཡར་བཞེངས་སྦེ་འབད་ཞིནམ་ཏེ་ཁོ་རའི་གི་ནང་རྟེན་ཡོད་ན་མེད་ན་དེ་ལུ་ནོར་བུ་དགའ་བ་ཡར་འཁྱིལ་ཟེར་མི་འདི་གིས་གཙོས་པའི་གི་རིན་ཆེན་སྣ་ལྔ་གི་དང་དེ་ལས་རིན་པོ་ཆེ་སྣ་ལྔ་དང་དེ་ལས་ཏེ་ནོར་རྫས་བསམ་གྱིས་མི་ཁྱབ་པ་ཅིག་སྐུ་མདུན་ལུ་དེ་ལས་ཏེ་ཆོམ་ཆང་ཅིག་བཟུམ་སྦེ་ཕུལ། དེ་ཁར་ལུ་དར་ཅིག་བཀལ་སྦེ་འབད་ཞིནམ་ད་དེ་ལས་ཏེ་ལོ་རྒྱུས་གཏམ་དང་ལོ་རྒྱུས་འདི་ཚུ་ཞུ་ཡི་གི་གླུ་ཅིག་ཨིན་པས། ད་གླུ་དེ་བཤད་པ་རྐྱབ་དགོཔ་མིན་འདུག། ད་གླུ་དེ་ཏེ་ག་དེ་སྦེ་བྱོན་ཡི་ཟེར། དེ་ལས་ཏེ་སངས་རྒྱས་སྐུ་ལྔ་གི་ཞིང་ཁམས་འདི་ཚུ་ནང་ལུ་ག་དེ་སྦེ་བྱོན་ཡི་ཟེར། དེ་ལས་གུ་རུ་རིན་པོ་ཆེ་གི་སྐུ་མདུན་ལུ་ག་དེ་སྦེ་བཅར། གདམས་ངག་འདི་ཚུ་ག་དེ་སྦེ་ཞུ་ཡི་ཟེར། དེ་ལས་འདི་དང་བསྟུན་ཏེ་སྦེ་གི་གུ་རུ་རིན་པོ་ཆེ་གིས་ཏེ་མ་འོངས་ཀྱི་ལུང་བསྟན་འདི་ཚུ་ཏེ་ག་དེ་སྦེ་གནང་ཡི་ག་ཟེར། ལྷག་པར་དུ་ང་བཅས་གླིང་དཀར་སྟོད་ཀྱི་ནང་གི་རྒྱལ་རྒྱུད་ཟེར་སླབ་རུང་བཏུབ་པས། དེ་ལས་ཏེ་གླིང་དཀར་སྟོད་ཀྱི་ནང་ན་གི་དེ་ལས་ཏེ་མི་རྒྱུད་འདི་ཚུ་ཡུན་ག་དེ་སྦེ་བརྟན་ནི་ཨིན་ན་ཨ་ནི་ཚུ་གི་ལོ་རྒྱུས་རེ་ཡོད་པ་ཅིན་གསུང་བཀའ་དྲིན་བསྐྱང་གནང་ཟེར་ཡི་གི་ལོ་རྒྱུས། དེ་ལས་ད་ནཱ་ལས་མར་ལུ་ཏེ་གླིང་དཀར་སྟོད་ལུ་དམ་པའི་ཆོས་ཀྱི་འཁོར་ལོ་འདི་ཚུ་བསྐོར་ཏེ་གི་སྦེ་ཏེ་དགའ་བ་དང་སྐྱིད་པའི་གི་ཉིནམ་འདི་ཚུ་ཤར་ནི་ལུ་ཐུགས་རྗེ་གཟིགས་དགོ་ཟེར་ཏེ་ཨ་ནི་སྦེ་ཞུཝ་ཨིན་པས་ལགས། ད་གླུ་འདི་ཚུ་བཤད་པ་རྐྱབ་དགོཔ་མིན་འདུག། ད་དེ་ལས་ཏེ་དེ་ར་མ་ཚད་ད་བློན་ཆེན་འདན་མ་བྱང་ཁྲ་འདི་གིས་གླུ་འདི་ཞུ་ཚར་བའི་ཤུལ་མ་ལུ་དེ་ལས་ཏེ་གླིང་གི་དེ་ལས་ཏེ་ཨ་ཞེ་གཉིས་མེན་སྨོ། སེང་ལྕམ་དང་སེང་ལྕམ་མི་གི་ ནུམོ་ནེ་ཆུང་ཟེར་མི་འདི་ཨ་ནི་གཉིས་ཀྱི་ཏེ་ཨམ་དང་བུམོ་འདི་ཚུ་གི་ཁ་ཐུག་ལས་བཞེས་ནི་བཅའ་ནི་འདི་ཚུ་མ་ཐུབ་ཐུབ་སྦེ་ཕུན་སུམ་ཚོགས་ཏོག་ཏོ་སྦེ་ད་ཨ་ནི་སྦེ་དེ་ལས་ཏེ་དྲངས་ཚར་བའི་ཤུལ་མ་ལུ་དེ་ལས་ཏེ་དཔོན་གེ་སར་རྒྱལཔོ་འདི་གིས་སྤྱན་ཚར་གཅིག་ནམ་མཁའ་ལུ་གཟིགས་སྦེ་འབད་ཞིནམ་ཏེ་སངས་རྒྱས་སྐུ་ལྔ་གི་དགོངས་པ་ལས་གཡོ་བ་མེད་པའི་ངང་ལས་སྦེ་འབད་ཞིནམ་ཕྱག་གཉིས་འདི་ཆོས་འཆད་ཀྱི་ཕྱག་རྒྱ་མཛད་སྦེ་འབད་ཞིནམ་ད་ནཱ་ལས་མར་ཁོ་གིས་ད་གེ་སར་རྒྱལཔོ་འདི་གིས་ནཱ་ལས་ག་དེ་སྦེ་གླིང་དཀར་སྟོད་ལས་མཁའ་འགྲོ་མ་འདི་ཚུ་གིས་ག་དེ་སྦེ་གདན་དྲངས་མི་གི་དྲངས་ལུགས། དེ་ལས་འདི་དང་བསྟུན་ཏེ་གིས་སྦེ་ལྷོ་ནུབ་རྔ་ཡབ་གླིང་གི་ལོ་རྒྱུས། གུ་རུ་རིན་པོ་ཆེ་ལས་ཆོས་ཞུ་ཡི་གི་ལོ་རྒྱུས། དེ་ལས་ཏེ་སངས་རྒྱས་རྒྱལ་བ་རིགས་ལྔ་གི་ཞིང་ཁམས་འདི་ཚུ་ནཱ་ལས་ཕར་ལུ་བྱོན་པའི་གི་ལོ་རྒྱུས། དེ་ལས་སངས་རྒྱས་རྒྱལ་བ་རིགས་ལྔ་གི་ཞིང་ཁམས་འདི་ཚུ་ག་དེ་སྦེ་ཡོདཔ་ཨིན་ན། དེ་ནང་གི་ཁྱད་ཆོས་ག་དེ་སྦེ་ཡོདཔ་ཨིན་ན། ཞིང་ཁམས་འདི་ཚུ་གི་བཀོད་པ་འདི་ཚུ་ག་དེ་སྦེ་ཡོདཔ་ཨིན་ན། ཨ་ནི་འདི་ཚུ་གི་སྐོར་ལས་དེ་ལས་ཏེ་རིམ་པ་བཞིན་དུ་སྦེ་ཏེ་གསུངམ་ཨིན་པས་ལགས་གླུ་འདི། དེ་ཚུ་རིམ་པ་བཞིན་དུ་རྒྱས་བཤད་རྐྱབ་དགོཔ་མིན་འདུག། ད་ཨ་ནི་སྦེ་སྦེ་དེ་ལས་མ་འོངས་པ་ནང་ལུ་དེ་ལས་ཏེ་ག་དེ་སྦེ་མཛད་དགོཔ་ཨིན་ན། དོ་རུང་ལྷག་པར་དུ་གླིང་དཀར་སྟོད་ཀྱི་དེ་ལས་ཏེ་ལོ་རྒྱུས་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ཆ་ཚང་སྦེ་ཨ་ནི་སྦེ་གསུངས་སྦེ་འབད་ཞིནམ་ད་དེ་ནང་སྡོད་མི་ཚུ་ཐུགས་བག་ཕེབས་ཏོག་ཏོ་སྦེ་གེ་སར་རྒྱལཔོ་འདི་དེ་ལུ་བྱོན་ནི་འདི་གིས་དེ་གནམ་མེད་ས་མེད་སེམས་ཁ་ལས་མར་དགའ་བ་སྤྲོ་བ་འདི་ཚུ་ཚད་མེདཔ་ཅིག། དེ་ལས་ཏེ་དམིགས་བསལ་སྦེ་ར་ད་དམ་པའི་ཆོས་ཀྱི་འཁོར་ལོ་འདི་ཚུ་བསྐོར་ནི་ཟེར་གསུངས་ནི་འདི་གིས་གནམ་མེད་ས་མེད་ག་ར་དེ་ལས་ཏེ་སྤྲོ་བ་འཕར་སྦེ་ཏེ་ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ད་དེ་ལས་ཏེ་ནི་གི་ནངས་པ་ལས་དེ་ལས་འབདན་ཏེ་དེ་ལས་ཏེ་བརྡ་བཏང་བཏངམ་མས། ད་འབདན་གེ་སར་རྒྱལཔོ་ལོག་ནཱ་བྱོན་ཡི་ཟེར། ད་མཇལ་ཁ་ཞུ་མི་ཕྱག་འཚལ་མི་སྐོར་ར་རྐྱབ་མི་ག་ཅི་ར་འབད་རུང་ཤོག་ཟེར། ད་ཨ་ནི་སྦེ་བརྡ་བཏངམ་བཞིན་དུ་དེ་ལས་ཏེ་གླིང་གི་ཕུ་དང་གཞི་དང་སྡོད་མི་གི་མི་སེར་འདི་ཚུ་གྱངས་ཁ་མ་ཆོདཔ་སྦེ་གེ་སར་རྒྱལ་པོའི་གི་ཞལ་མཇལ། གེ་སར་རྒྱལ་པོའི་གི་གསུང་ཐོས། ཨ་ནི་གི་དོན་དག་ལུ་ཏེ་འཛོམས་ཡི་ཟེར་ཨིན་པས་ལགས། ད་དེ་ལས་ཏེ་ནཱ་ལས་ཕར་ད་དེ་གིས་དེ་ལས་ད་ཆོས་འདི་ཚུ་ད་ཨ་ནི་དང་ཨ་ནི་ཚུ་ཨ་ནི་སྦེ་གསུང་ནི་ཨིན་ཟེར། ཏེ་དེ་གི་སྐབས་ལུ་ཆ་ར་ཆ་ཁྱབ་ཞུ་བར་འོང་དགོ་པའི་གི་ལོ་རྒྱུས། ད་ཨ་ནི་སྦེ་འབདཝ་ད་ལུ་ད་དེ་ལས་ཏེ་གླིང་འདི་ཚུ་ད་གནམ་མེད་ས་མེད་ཏེ་ཧེ་མ་དམག་རྐྱབ་ཁྲེ་ཁྲེ་ར་ཕར་བསད་ཚུར་བསད། ཏེ་གནམ་མེད་ས་མེད་སྦེ་སྡོད་མི་འདི་ད་འབདན་ད་དགའ་བ་དང་སྐྱིད་པའི་གི་ཉིནམ་ཤར། མི་ཚེ་ཕྱི་མ་ཕན་མི་གི་དམ་པའི་ཆོས་ཀྱི་འགོ་བཙུགས་ནི་ཨིན་པས་ཟེར། ཏེ་ཨ་ནི་སྦེ་དགའ་ར་སྤྲོ་ར་སྡོདཔ་མ་ཚད་ད་དེ་ལས་ཏེ་དུས་ཚོད་དང་བསྟུན་ཏེ་གིས་སྦེ་ཏེ་གེ་སར་རྒྱལཔོ་འདི་གིས་ད་དེ་ལས་ཏེ་ཉིན་རེ་བཞིན་དུ་ལུ་ཏེ་རྫོགས་ཆེན་གྱི་ཆོས་ཨིན་མས་ལགས། ཨ་ནུ་ཡོ་ག་ཟེར་ཨ་ནི་གི་ཆོས་ཐུན་རེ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 ་ཏེ་མ་ཆད་པར་སྦེ་ཨ་ནི་སྦེ་གནང་སྟེ་གིས་སྦེ་བཞུགས་ཡི་ཟེར་མས་ལགས། ད་ཨ་ནཱ་བར་དུ་ལུ་ཏེ་དེ་ལས་ཏེ་ག་ར་ད་ཆོས་གནང་སྟེ་འབད་བའི་གི་ལོ་རྒྱུས་ཨིན་པས་ལགས། ད་དམ་པའི་ཆོས་ཀྱི་འཁོར་ལོ་འདི་ཚུ་ཏེ་གནམ་མེད་ས་མེད་བསྐོར་ཡི་གི་ལོ་རྒྱུས་ཨིན་པས། ད་དེ་ལས་ཏེ་ད་ཨ་ནི་བར་དུ་ལུ་ཏེ་ཐག་རིང་ཚུ་ཏེ་རིམ་པ་བཞིན་དུ་ཆོས་བསྐོརཝ་ད་ལུ་དེ་ལས་ཏེ་ལོ་རེ་བཞིན་དུ་ར་ཆོས་ཞུ་མི་གི་ཏེ་མ་འདྲཝ་མ་འདྲཝ་མ་འདྲཝ་འོངམ་ད་ལུ་མི་ཁྲི་དང་འབུམ་ཨ་ནི་སྦེ་མི་ཁྲི་འབུམ་དེ་ལས་15 ལས་མི་ཉུང་བ་སྦེ་ལོ་གཅིག་ནང་ལུ་ཨ་ནི་སྦེ་འཛོམས་ཡི་མས་ཟེར་མས་ལགས། གཅིག་གིས་གཅིག་སླབ་གཅིག་གིས་གཅིག་སླབ་ཕར་འགྱོ་ཚུར་འགྱོ་སྦེ་ཆོས་ཞུ་མི་ད་ཨ་ནི་སྦེ། ད་དེ་ལས་ཏེ་ཚར་གཅིག་དེ་ལས་ཏེ་གེ་སར་རྒྱལཔོ་འདི་གིས་དེ་ལས་ཏེ་ཉིནམ་གཅིག་འབདཝ་ད་ལུ་དེ་ལས་ཏེ་ད་དོ་རུང་ཏེ་གུ་རུ་རིན་པོ་ཆེ་འདི་ཚར་གཅིག་སྤྱན་དྲངས་མི་ལོ་རྒྱུས་མས། ད་ཁོ་རའི་གི་དག་པའི་གི་སྣང་བ་ལུ་དེ་ལས་གུ་རུ་རིན་པོ་ཆེ་འདི་འཇའ་དང་འོད་ཀྱི་སྦུག་ལས་སྦེ་ཏེ་ཁོ་རའི་གི་དེ་ལས་ཏེ་ཕོ་བྲང་མེ་ཏོག་པདྨ་སྟོང་ལྡན་ཟེར་མི་འདི་ནང་ལས་ར་ཤ་སྲིན་པོའི་གི་གླིང་ལས་སློབ་དཔོན་རིན་པོ་ཆེ་སྤྱན་དྲངས་ཏེ་གིས་སྦེ་སྒོམ་ཁང་སེང་འབྲུག་སྟག་རྩེ་ཁྲ་ལམ་ལམ་སྦེ་བཞུགས་པའི་ལོ་རྒྱུས་ཨིན་པས། ད་འདི་ཚུ་དག་པའི་གི་སྣང་བ་ཨིན་མས་ལགས། ད་གུ་རུ་རིན་པོ་ཆེ་ཁོ་ར་དང་ཁོ་རའི་གི་འཁོར་ནང་ལུ་རྒྱལ་བ་རབ་འབྱམས་རྒྱ་མཚོ་དེ་ལས་ཏིལ་གྱི་གོང་བུ་བཞིན་དུ་སྦེ་བྱོན་ཏེ་གིས་སྦེ་འབད་ཞིནམ་ཏེ་དེ་ལུ་ཏེ་ད་གླིང་གེ་སར་རྒྱལཔོ་ང་དང་ང་གིས་གཙོས་པའི་གི་ང་དང་འབྲེལ་བ་ཡོད་མི་ཨ་ནི་འདི་ཚུ་ལུ་ད་བྱིན་རླབས་ཀྱི་དངོས་གྲུབ་འདི་ཚུ་གནང་དགོ་ཟེར་གསོལ་བ་བཏབ་པ་ལྟར་དུ་ཏེ་གུ་རུ་རིན་པོ་ཆེ་གིས་ཏེ་དེ་སྦེ་གནང་མི་གི་ལོ་རྒྱུས་ད་ཨ་ནི་སྦེ་ཨིན་པས་ལགས། ད་ད་ནཱ་ལས་ཕར་ལུ་དེ་ལས་ཏེ་ད་གསུང་དམ་པའི་ཆོས་ཀྱི་སྒོ་ལས་དེ་ལས་ཏེ་ད་བར་ཆད་སེལ་ནི་གི་དེ་ལས་ཏེ་གླིང་གི་བསྟན་སྲུང་དམ་ཅན་རྒྱ་མཚོ་ཚུ་ལུ་བསྐང་བ་དང་གསོལ་ཁ་དེ་ལས་ཏེ་ཧེ་མ་གི་འཕྲིན་བཅོལ་ ཚར་ཚརཝ་ད་གི་དེ་ལས་ཏེ་གཏང་རག་ཨ་ནི་འདི་ཚུ་ད་དེ་ལས་ཏེ་ནཱ་ལས་མར་གྱི་ད་སྤྲུལ་པ་འདི་ཚུ་སྟོན་ཏེ་འཁོར་ཕུན་སུམ་ཚོགས་པ་ལས་ཅན་གྱི་སློབ་མ་ཆ་ཁྱབ་ལུ་ད་ཆོས་མ་འདྲཝ་མ་འདྲཝ་སྤྲུལ་པ་དང་རྫུ་འཕྲུལ་འདི་ཚུ་མ་འདྲཝ་མ་འདྲཝ་སྦེ་སྟོན་མི་གི་ལོ་རྒྱུས་ཨིན་པས་ལགས། དེ་ལས་ཏེ་དོ་རུང་ཨ་ནི་སྦེ་སྡོད་དོ་ནང་ལུ་དོ་རུང་ད་ཉིནམ་ཅིག་འབདཝ་ད་ལུ་དོ་རུང་ཆོས་གནང་ནི་ཨིན་ཟེར་བའི་གི་ལོ་རྒྱུས་གསུངས་ཏེ་གི་སྦེ་འབད་ཞིནམ་ཏེ་ཕོ་བྲང་བསམ་འགྲུབ་སྟག་རྩེ་ལས་ཏེ་ཆོས་ཀྱི་ཞུ་ནི་གི་དོན་དག་ལུ་ཚུར་བཀུག་ནི་གི་འཁང་ར་དང་ཚུ་བརྡུང་ནི་འདུག་མེན་ན་ལགས། ཨ་ནི་བཟུམ་སྦེ་ཏེ་རྟ་དྲེལ་འདི་ཚུ་བརྡུང་སྤྲིན་དྲེལ་འདི་ཚུ་བརྡུང་ཨ་ནི་ཚུ་བརྡུངམ་ད་ལུ་མི་འདི་ཚུ་རླུང་མ་གིས་འབག་སྟེ་འབག་སྟེ་གི་སྦེ་ཏེ་ཡུདཔ་ཐེངས་ཅིག་གུ་དེ་ནང་ལུ་ད་ཨ་ནི་སྦེ་འཛོམས་ཡི་ཟེར་ཨིན་པས་ལགས། དེ་གི་སྐབས་ལུ་ད་གླིང་གི་བླམ་དང་དེ་ལས་ཨ་ནི་གིས་གཙོས་པའི་གི་ད་མདོར་བསྡུ་བ་ཅིན་གླིང་གི་བླ་མ་13ཟེར་འདུག་པ་ལགས། ཨ་ནི་འདི་ཚུ་ག་ར་རིམ་པ་བཞིན་དུ་འཛོམས། གླིང་གི་མི་སྦོམ་སྐུ་འཁོར་རིམ་པ་བཞིན་དུ་འཛོམས་ཏེ་གི་སྦེ་འབད་ཞིནམ་ཏེ་ཆོས་ཞུ་ནི་གི་གྲལ་བཅད་པའི་ལོ་རྒྱུས་ཨིན་མས་ལགས། གྲལ་རབས་108ཟེར། ཏེ་གྲལ་གྱི་ཁུ་བ་གྱངས་ཁ་མ་ཆོདཔ་སྦེ་བཅད་པའི་ལོ་རྒྱུས་མས། ཆོས་ཞུ་མི་གི་མི་འདི་ཚུ་ད་ཨ་ནི་སྦེ་ཏེ་ར་ཉིནམ་ལྔ་དེ་ཅིག་ཆོས་གནང་ཡི་ཟེར་མས། ཏེ་ཨ་ནི་གི་སྐབས་ལུ་ཏེ་དེ་ནང་ལུ་ཏེ་ཆོས་ཀྱི་ཆར་པའི་སྒང་ལས་དེ་ནང་འཁོར་བའི་གི་བྱ་དང་རི་དྭགས་གཅན་གཟན་འབུཔ་གྱོག་མོ་འདི་ཚུ་ག་ར་ཆོས་ཀྱི་སྣང་བ་གིས་འཇུག་སྟེ་གི་སྦེ་གེ་སར་རྒྱལཔོ་ལུ་ཏེ་དད་པ་དང་མོས་གུས་འདི་ཚུ་སྐྱེས། ཕྱག་དང་བསྐོར་བ་འདི་ཚུ་དེ་ལས་ཨ་ནི་སྦེ་འབད་བའི་གི་ཚུལ་ཏེ་མཐོང་ཅི་ཟེར་སླབ་མས་ལགས། ཡ་མཚན་ཆེ་ཏོག་ཏོ་སྦེ་ཏེ་བྱ་དང་རི་དྭགས་འདི་ཚུ་གིས་དེ་ནང་ལུ་འཁོར་གྱི་ལོ་རྒྱུས་མས་ལགས། དེ་ལས་དོ་རུང་ཚར་གཅིག་འབདཝ་ད་ལུ་ཏེ་ཟླཝ་གཅིག་གི་རྒྱབ་ཁ་ལས་དོ་རུང་གནམ་མེད་ས་མེད་ལྕགས་རི་རྐྱབ་སྟེ་གི་སྦེ་ད་རེས་ན་ཧིང་གཞེས་ཧིང་ང་བཅས་ར་ཡར་ལུ་སྐྱབས་རྗེ་རིན་པོ་ཆེ་གིས་བཀའ་གནང་སྟེ་གི་སྦེ་ཏེ་ར་གཞོན་ནུ་ཁྲི་ཚོ་ཟེར་ཏེ་རྫོང་ཁག་21རྫོང་ཁག་20ནང་ལས་ཕར་ལུ་ཏེ་ཡར་ལུ་ཁ་ལས་མར་ལུ་སྐྱབས་རྗེ་རིན་པོ་ཆེ་ཁོ་ར་གིས་གནང་། ཡར་ལུ་ཁ་ལས་མར་ལུ་སློབ་དཔོན་ལྷན་རྒྱས་འདི་ཚུ་གིས་གནང་། ཡར་ལུ་ཁ་ལས་མར་ལུ་བླམ་གནས་བརྟན་སྤྲུལ་སྐུ་རིན་པོ་ཆེ་འདི་ཚུ་ལུ་བཀའ་གནང་སྟེ་གི་སྦེ་མཛད་དེ་སྦེ་སྨོ་ལགས། ད་ཨ་ནི་འདི་ཚུ་ང་བཅས་ར་མི་འདི་ཚུ་གི་གྲབས་གྲིབ་དག་ནི་ཉམས་གྲིབ་དམ་གྲིབ་ཨ་ནི་འདི་ཚུ་དག་ནི་གི་ཐབས་ཤེས་མེད་པ་ཨ་ནི་བཟུམ་སྦེ་དེ་ལས་ཏེ་མཛད་མཛད་པའི་ལོ་རྒྱུས་མས་ལགས། ཨ་ནི་གེ་སར་རྒྱལཔོ་འདི་གིས་ཏེ་ཟླཝ་གཅིག་གི་ནང་ན་ལུ་ཏེ་གྲ་སྒྲིག་རྐྱབ་སྟེ་གི་སྦེ་དེ་ལས་ཏེ་ཁྲུས་བུམ་འདི་ཚུ་སྒྲུབ་སྟེ་གི་སྦེ་དེ་ལས་ཉིན་མོ་བྱང་ཆུབ་ཀྱི་ཁྲུས་ཆོག་འདི་ཚུ་མཛད། ཁྲུས་བུམ་འདི་ཚུ་སྒྲུབ་སྟེ་གི་སྦེ་འབད་ཞིནམ་ད་དེ་ལས་ཏེ་རྒྱལ་ཁབ་མཐའ་དབུས་མེད་པ་གླིང་གི་རྒྱལ་ཁབ་མཐའ་དབུས་མེད་པ་ལུ་ཏེ་བླམ་འདི་ཚུ་སོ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 ་སྦེ་བཏང་ཡི་ཟེར་སླབ་མས་ལགས། གླིང་གི་བླ་མ་ཆེ་རྒྱུད་ཀྱི་བླ་མ་ཀུན་དགའ་རྒྱལ་མཚན་ཟེར་འདུག་ལགས། འབྲིང་རྒྱུད་ཀྱི་བླ་མ་སིདྡྷི་རྒྱལ་མཚན་ཟེར། དངོས་གྲུབ་རྒྱལ་མཚན་ཟེར་ཨིན་པས། ཏེ་ཆུང་རྒྱུད་ཀྱི་བླ་མ་ཉི་མ་རྒྱལ་མཚན་ཟེར། དགའ་རབ་སྟོན་ཆོས་ཀྱི་དབང་ཕྱུག་ཟེར། འདན་གྱི་སྐལ་བཟང་རྒྱལ་མཚན་ཟེར། དབུས་ཀྱི་ལྷ་བཟང་རྡོ་རྗེ། ཁམས་ཀྱི་མཚོན་སྲིད་རྒྱལ་མཚན། གཙང་གི་ཤེས་རབ་རྒྱལ་མཚན་ཟེར། གླིང་གི་བླམ་གི་མིང་ཨིན་པས་ལགས་སོ། བྱང་གི་བསྟན་འཛིན་ཆོས་གྲགས་ཟེར། ཟུར་པ་འོད་ཟེར་གྲགས་པ། སྒར་པའི་ཀུན་དགའ་རྣམ་རྒྱལ་ཟེར། ཨ་ནི་བཟུམ་སྦེ་ཏེ་གླིང་གི་བླམ་འདི་ཚུ་གི་དེ་ལས་ཏེ་གླིང་གི་བླ་རབས་13ཟེར་ཨ་ནི་འདི་ཚུ་གིས་དེ་ལས་ཏེ་ཟླཝ་གཅིག་གི་ནང་ན་ལུ་དེ་ལས་ཏེ་ཁྲུས་བུམ་སྒྲུབ་མི་འདི་ཚུ་དེ་ལས་ཏེ་བསྣམས་བྱོན་མི་ཤུལ་ཏེ་ཕྱོགས་མཐའ་དག་ལུ་ཁྱབ་སྦེ་ད་ཨ་ནི་སྦེ་ཁྲུས་གསོལ་རི་ལུང་ཁྲུས་གསོལ་དེ་ལས་མི་སེར་གྱི་དམ་གྲིབ་ཉམས་གྲིབ་ཉོན་མོངས་པ་གི་སྡིག་སྒྲིབ་འདི་ཚུ་ཏེ་ཕར་བྱང་ནི་གི་ཐབས་ཤེས་འདི་ཚུ་ད་ཨ་ནི་སྦེ་མཛད། དེ་ལས་ཆོས་རྫོགས་པ་ཆེན་པོ་ཕྱག་རྒྱ་ཆེན་པོ་གི་ཆོས་འདི་ཚུ་སྒྲུབ་ཏུ་རུང་ནི་གི་སྣོད་ལྡན་སྦེ་ད་ཨ་ནི་སྦེ་དེ་ལས་ཏེ་བཟོ་གནང་ཡི་ཟེར་ཨིན་པས་ལགས། ད་དེ་ལས་ཏེ་དོ་རུང་ཉིནམ་གཅིག་འབདཝ་ད་ལུ་ཚར་གཅིག་འབདཝ་ད་ལུ་ད་གེ་སར་རྒྱལཔོ་འདི་གིས་དེ་ལས་ཏེ་ཆོས་ཞུ་མི་གི་སྐུ་འབད་ཞིནམ་ཏེ་ལྷ་མིའི་ཁྲོམ་ཚོགས་འབུ་གི་འཛོམས་པའི་དབུས་ལུ་རིན་པོ་ཆེ་སྣ་ལྔ་དང་སེང་གེ་གིས་བརྒྱན་པའི་གི་ཁྲི་སྦོམ་ཅིག་ད་ཨ་ནི་ཁ་ལུ་དེ་ལས་ཏེ་རྨ་བྱ་གི་གདུགས་ཉིམ་དང་ཟླཝ་གིས་བརྒྱན་པའི་གི་དེ་ལས་གདུགས་རྒྱལ་མཚན་འདི་ཚུ་ཕུབ། ཨ་ནི་ཁ་ལུ་དེ་ལས་ཏེ་གེ་སར་རྒྱལཔོ་འདི་ཁོ་ར་ཏེ་དེ་ཁ་ལས་རྒྱལ་པོའི་གི་ཆས་སྦེ་མེན་ཟེར་ཨིན་པས་ལགས། ཏེ་རྒྱལ་པོའི་ཆས་སྦེ་མེན་པར་དགེ་སློང་གི་རབ་བྱུང་གི་ཆས་སྦེ་ད་ཆོས་གནངམ་མས། ད་ཨ་ནི་དགེ་སློང་རབ་བྱུང་གི་རབ་བྱུང་དགེ་སློང་གི་ཆ་ལུགས་སྦེ་ཏེ་ཁོ་ར་ཨ་ནི་སྦེ་བཞུགས་པའི་ཤུལ་ད་དེ་ལས་ཏེ་གཡས་ཀྱི་ཁ་ཐུག་ལུ་དེ་ལས་རྟེན་འབྲེལ་འགྲིགཔ་ཨིན་པས་ལགས། ཐེག་པ་ཆེན་པོའི་གི་གླེགས་བམ་ཨ་ནི་གནམ་མེད་ས་མེད་ཅིག་རྩིགཔ་དགུང་དང་མཉམ་པ་སྦེ། གཡོན་གྱི་ཁ་ཐུག་ལུ་དཀྱིལ་འཁོར་གསང་སྔགས་ཀྱི་དཀྱིལ་འཁོར་སྨིན་བྱེད་ཀྱི་དབང་དབང་རྫས་སྟོང་ཕྲག་སྟོང་ཕྲག་སྦེ་ཨ་ནི་སྦེ་བསྒྲིགས། དེ་ལས་ཏེ་བུམ་པ་དང་ལྷ་སྐུ་འདི་ཚུ་མ་འདྲཝ་མ་འདྲཝ་སྦེ་བཀྲམ་སྟེ་གི་སྦེ་མཆོད་པའི་ས་ལུ་ཏེ་ང་བཅས་ར་སྐུ་ཐང་བཀྲམ་ག་ཅི་གུ་ཅི་འབད་དོ་བཟུམ་སྦེ་ཨིན་པས་ལགས། ད་དེ་ལས་ཨ་ནི་སྦེ་གེ་སར་རྒྱལཔོ་འདི་ཁོ་ར་དེ་ལས་ཏེ་དགེ་སློང་གི་ཆས་སྦེ་ཏེ་ཁྲི་ཁར་བཞུགས་པའི་གི་གཡས་དང་གཡོན་ལུ་ད་ཨ་ནི་སྦེ་བཅའ་སྒྲིག་རྐྱབ། མཆོད་ཁང་ནང་ལུ་བཅའ་སྒྲིག་རྐྱབ་དོ་བཟུམ་སྦེ། ད་ནཱ་ལས་མར་ཏེ་གདོང་ཁ་ལས་མར་ལུ་གལ་ཆེ་མི་གི་ཏེ་དགེ་སློང་དགེ་བཤེས་བཙུན་པ་ ཨ་ནི་འདི་ཚུ་དེ་ལས་ཏེ་གལ་ཆེ་མཆོད་པ་ཏེ་གལ་ཆེ་ཟེརཝ་ད་ལུ་ཏེ་ཁོང་གིས་ཆོས་ཞུ་ནི་གི་དོན་དག་ལུ་ཏེ་མཎྜལ་ཕུལ་དོ་བཟུམ་སྦེ་ད་ཨ་ནི་སྦེ་ཕུལ་ཡི་གི་ལོ་རྒྱུས་ཨིན་པས། དེ་ལས་ཏེ་རྒྱབ་ཁ་ལུ་ཏེ་ཆོས་ཟབ་དྲགས་འདི་ཚུ་དམ་པའི་གི་ཆོས་བྱིན་རླབས་ཅན་ཟབ་དྲགས་འདི་ཚུ་གནངམ་ད་ལུ་ཆོས་ཟབ་ས་བདུད་ཟབ་ཟེར་སླབ་མས་པ་སྨོ་ལགས། ཨ་ནི་འབད་ནི་འདི་གིས་ཏེ་འདི་ཚུ་གི་བར་ཆད་མི་འབྱུང་ནི་གི་དོན་དག་ལུ་ད་ཨ་ནི་གི་རྒྱབ་ཁ་ལུ་དེ་ལས་ཏེ་དོ་རུང་སྡེ་ཚན་ཅིག་དེ་ལས་ཏེ་ཆོས་སྲུང་ལུ་ཆོས་སྐྱོང་འདི་ཚུ་ལུ་བསྐང་གསོ་འཕྲིན་བཅོལ་ཨ་ནི་འདི་ཚུ་མ་བཏུབ་བཏུབ་སྦེ་ཕུལ་མི་གི་དེ་ལས་ཏེ་གླིང་གི་བླམ་དགེ་སློང་བརྒྱ་དང་ལྷགཔ་ཅིག་ཨ་ནི་སྦེ་འཕྲིན་བཅོལ་འདི་ཚུ་གནང་ཡི་ཟེར་ཨིན་པས་ལགས། ཆོས་སྐྱོང་འདི་ཚུ་ལུ། ད་དེ་ལས་ཏེ་འདི་གི་ཏེ་མཐའ་སྐོར་འདི་གི་སྦེ་དེ་ལས་ཏེ་མི་ནགཔ་གི་རིགས་འདི་ཚུ་ཆོས་ཞུ་ས་གི་གལ་ཆེ་དོ་བཟུམ་སྦེ་ཨིན་པས་ལགས། ད་ཨ་ནི་སྦེ་བཞུགས་པའི་གི་སྐུ་མདུན་ལུ་ད་གླིང་གི་བླ་མ་དང་སློབ་དཔོན་འདི་ཚུ་གིས་མཎྜལ་གྱི་ཚུལ་སྦེ་དེ་ལས་ཏེ་སྐུ་མདུན་ལུ་འབུལ་བ་ཕུལ་ཆ་འདི་ཚུ་ནོར་རྫས་འདི་ཚུ་རིའི་རྒྱལ་པོ་རི་རབ་བཟུམ་སྦེ་ཨ་ནི་སྦེ་སྤུངས་ཏེ་ཕུལ་ཏེ་གི་ཏེ་ང་བཅས་ར་ཡར་ཀུན་གསལ་ཕོ་བྲང་ལུ་ག་ཏེ་ལས་ཕར་སྐྱབས་རྗེ་རིན་པོ་ཆེ་གིས་ཆོས་གནང་ས་ལས་ཕར་ལུ་ཏེ་ཅོག་ར་གཅིག་སྦེ་ལགས་ཨ་ནི་སྦེ་ནཱ་ཏེ་མནོ་བསམ་བཏང་བལྟཝ་ད་ལུ་ཉིན་ལྟར་བཞིན་དུ་སྦྱིན་བདག་འདི་ཚུ་གིས་ཏེ་མཎྜལ་སྐུ་གསུང་ཐུགས་རྟེན་འདི་ཚུ་ཕུལ་ནི་འདུག་པ་སྨོ་ལགས། ཨ་ནི་བཟུམ་སྦེ་ཏེ་ཉིནམ་བདུན་དེ་ཚེ་ཆོས་འདི་གནངམ་ད་ལུ་ཏེ་འབུལ་བ་ཕུལ་ཆ་འདི་ཚུ་དེ་ལས་ཏེ་ཆད་ནི་ར་མེད་པར་སྐུ་མདུན་ལས་ཨ་ནི་སྦེ་སྤུངས་སྤུངས་ས་སྦེ་ད་ཨ་ནི་སྦེ་ཨིན་པས་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་ཨ་ནི་སྦྱིན་བདག་གཙོ་བོ་འདི་ཆོས་ཞུ་ནི་གི་སྦྱིན་བདག་དེ་ལས་འབད་མི་གཙོ་བོ་འདི་ཆོས་ཞུ་ནི་ལུ་མཎྜལ་ཕུལ་མི་གི་གཙོ་བོ་ངོ་མ་འདི་ག་སྨོ་ཟེར་བ་ཅིན་གླིང་གི་དཔའ་བརྟུལ་ཆ་ཁྱབ་ཨིན་པས་ཟེར་ཨིན་པས་ལགས། ད་ཨ་ནི་གླིང་གི་དཔའ་བརྟུལ་འདི་ཚུ་ཧེ་མ་ཏེ་དམག་རྐྱབ་མི་མ་ཧེ་རྐྱབ་བསད་ལེ་ཤ་འབད་བའི་གི་སྡིག་པ་དག་ནི་ཚེ་ཕྱི་མ་གི་ལམ་བཟང་ནི་གི་དོན་དག་ལུ་ད་ཨ་ནི་ཆོས་འདི་ཚེ་ཞག་བདུན་གནང་མི་གི་ཆོས་འདི་གི་ཏེ་སྦྱིན་བདག་གཙོ་བོ་འདི་གླིང་གི་དཔའ་བརྟུལ་ཆ་ཁྱབ་ཨིན་པས་ཟེར་ཨིན་པས་ལགས། ཏེ་མཎྜལ་ལས་ཕུལ་མི་གཞན་དང་གཞན་ཡོད་པའི་ཁར་ལུ་དེ་ལས་མཎྜལ་གྱི་གཙོ་བོ་ཏེ་ཨ་ནི་སྦྱིན་བདག་གཙོ་ཆེ་ཤོས་འདི་ཏེ་གླིང་གི་དཔའ་བརྟུལ་ཆ་ཁྱབ་ཨིན་པས་ཟེར་ཨིན་པས་ལགས། ད་ཨ་ནི་སྦེ་མཎྜལ་ཕུལ་ཏེ་འབད་སའི་གི་ཤུལ་མ་ལུ་ཡང་དང་པ་ར་ཏེ་མར་ལས་རིམ་པ་བཞིན་དུ་སྦེ་ཆོས་འདི་ཚུ་གེ་སར་རྒྱལཔོ་འདི་གིས་དང་པོ་དེ་ལས་མདོ་ཡི་ལུགས་མདོ་ཕར་ཕྱིན་ཐེག་པའི་གི་ལུགས་ཀྱི་ཆོས་འདི་ཚུ་རྒྱས་ཤིང་རྒྱས་པ་སྦེ་གནང་། དེ་ལས་འདི་གི་ཤུལ་བདའ་སྟེ་གི་སྦེ་སྔགས་ཀྱི་ལུགས་ཀྱི་ཆོས་འདི་ཚུ་མ་བཏུབ་བཏུབ་སྦེ་གནང་། དེ་ལས་ཏེ་སྡོམ་པ་དང་དམ་ཚིག་གི་བཅའ་གཞི་འདི་ཚུ་མ་བཏུབ་བཏུབ་སྦེ་ཨ་ནི་སྦེ་གནང་མི་ཁར་ལུ་ད་ལས་ཅན་གྱི་སྐྱེས་བུ་དེ་ལས་ཏེ་སྣོད་ལྡན་གྱི་སློབ་མ་ཨ་ནི་འདི་ཚུ་གི་ངོ་ནང་ལུ་དེ་ལས་ཏེ་རྒྱལཔོ་གེ་སར་རྒྱལཔོ་འདི་གིས་སྤྲུལ་བསྒྱུར་དེ་ལས་ཏེ་འདྲ་མ་འདྲ་ཅིག་སྟོན་པ་མ་ཚད་དེ་ལས་ཡར་ལས་ཀྱི་ངོ་ནང་ལུ་དེ་ལས་ཏེ་སངས་རྒྱས་མཆོག་གི་སྤྲུལ་པའི་སྐུ་ཡི་གི་ཆ་ལུགས་མཛད་དེ་གི་སྦེ་དེ་ལས་ཏེ་སྐུ་ལས་འོད་ཟེར་འདི་ཚུ་མ་འདྲཝ་མ་འདྲཝ་སྦེ་འཕྲོ། དེ་ལས་ཏེ་འོད་ཟེར་མར་སློབ་མ་འདི་ཚུ་ལུ་ཕོག་པ་མ་ཚད་ད་དེ་ལས་ཏེ་ད་ཆོས་ཀྱི་བར་ན་གོ་ལས་པ་ཟེར་སླབ་རུང་བཏུབ་པས། ད་ག་དེ་སྦེ་ཨིན་རུང་ར་དེ་ལས་ཏེ་ཐུན་མོང་ཕྱིའི་སྔོན་འགྲོ་ཐོས་པ་རང་གྲོལ་ཟེར་མི་འདི་གི་དེ་ལས་ཏེ་མགུར་མ་ཅིག་ད་ཨ་ནི་སྦེ་གསུངས་ཡི་ཟེར་ཨིན་པས་ལགས། ད་ཨ་ནཱ་བཞག་གེ་ལགས། ད་ཨ་ནཱ་མ་འདི་ཚུ་ག་ར་ཆོས་བཤད་དེ་སྦེ་གི་ལས་རིམ་གྱི་ལོ་རྒྱུས་ཨིན་པས། ད་རེས་ཨ་ནཱ་བཞག་གེ། ག་ཅི་ཨིན་རུང་ལགས་སོ། བཀའ་དྲིན་ཆེ་ལགས། ད་ཨ་ནི་སྦེ་འབད་དགོ་ནི་མས། ཏེ་ང་བཅས་ར་འབྲུག་རྒྱལ་ཁབ་ནང་འབད་བ་ཅིན་ག་ར་ཚང་མ་འདི་སྨོ་ཤིག་ལགས། ཆོས་དགའ་ས་ཆོས་ར་ཡོད། འཇིག་རྟེན་དགའ་ས་འཇིག་རྟེན་ར་ཡོད། ཏེ་ད་ཨ་ནི་འབདཝ་ད་ལུ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་གཞུང་ཡང་ཞབས་དྲུང་རིན་པོ་ཆེ་གིས་བཙུགས་པའི་སྐབས་སུ་ལུ་ཆོས་སྲིད་གཉིས་ལྡན་ཟེར་ཏེ་ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་ཆོས་དང་སྲིད་གཉིས་འདི་བྱ་གི་གཤོག་སྒྲོ་གཡས་དང་གཡོན་བཟུམ་སྦེ་མིག་ཏོ་གཡས་དང་གཡོན་བཟུམ་སྦེ་ད་ཨ་ནི་སྦེ་ར་གནས་ཏེ་ཡོདཔ་སྨོ་ཤིག་ལགས། ད་ཨ་ནི་གནམ་མེད་ས་མེད་ཁྱད་དུ་འཕགས་པ་ཨིན་པས་ལགས། རང་རྒྱལ་ཁབ་ཀྱི་སྐྱོང་བཞག་དེ་ལས་ཏེ་ཚོང་དང་སོ་ནམ་དེ་ལས་དེ་བཟུམ་སྦེ་རྒྱལ་ཁབ་ཀྱི་བསྟན་སྲིད་བསྐྱངས། ཏེ་འདི་རྐྱངམ་ཅིག་སྦེ་མགུ་འཁོར་མ་སྡོད་པར་དེ་ལས་ཏེ་དེ་གི་ཤོག་ཁ་དེ་ལས་ཏེ་ལྟ་བུ་ན་བུ་འབད་མ་ཚུགས་རུང་ཤར་དང་ཤོག་ཁ་ལས་ཕར་ལུ་ཆོས་འདི་ཚུ་མ་བཏུབ་བཏུབ་སྦེ་སྒྲུབ་ནི་གི་གོ་སྐབས་ཐོབ་སྟེ་གི་སྦེ་ད་ཨ་ནི་སྦེ་སྡོད་ནུག། སྐལ་བ་བཟང་ཟེར་ཨ་ནི་མས་ཏེ་སྨོ་ཤིག་ལགས། ཅིག་མེད་པ་ཅིན་ཏེ་ལེགས་ཤོམ་མིན་འདུག་པ་ལགས། ག་དེམ་ཅིག་རྒྱལ་ཁབ་ཕུན་སུམ་ཚོགས། དེ་ལས་ཏེ་ཡར་རྒྱས་ག་དེ་སྦེ་འགྱོ། ག་དེ་སྦེ་ཡོད་ཟེར་ཟེར་ཅིག་སླབ་རུང་ར་མི་འདི་གི་སེམས་ཁ་ལུ་ཆོས་ཅིག་མེད་པ་ཅིན་དེ་ནང་ལུ་དེ་ལས་ཏེ་གཅིག་གིས་གཅིག་བཅོམ་ནི་མནོ་བསམ་བཏང་། ཁོ་ང་དྲག་སྦེ་སྡོད་ནི་མནོ་བསམ་བཏང་། རོགས་ཀྱི་འོག་ལས་རོགས་ཀྱིས་ཉན་ནི་མནོ་བསམ་ཟེར་མི་འདི་རྩ་ལས་མི་བཏང་མས། སླབ་རུང་ཡང་ལྟག་ལས་མར་སླབ་ནི་མནོ་བསམ་བཏང་། སྡོད་རུང་ལྟག་ལས་མར་སྡོད་ནི་མནོ་བསམ་བཏང་། ཟ་རུང་ཡང་ཧེ་མ་ཟ་ནི་མནོ་བསམ་བཏང་། ག་ཅི་ར་འབད་རུང་ར་ཁོ་ང་དྲག་ཁོ་ང་ཨིནམ་སྦེ་སྡོད་དགོ་ཟེར་སླབ་པའི་ངང་ལས་མི་ག་ར་གིས་ཨ་ནི་མནོ་བསམ་བཏང་མི་ངང་ལས་ དེ་ལས་ཏེ་དང་པ་རྒྱལ་ཁབ་དང་རྒྱལ་ཁབ་ཀྱི་དབུ་ཁྲིད་མ་འཆམ། དེ་ལས་རྒྱལ་ཁབ་ནང་གི་མི་མ་འཆམ། གཞིས་ཁ་དང་མ་འཆམ། ནང་ན་དང་མ་འཆམ་འགྱོ་བའི་སྒང་ལས་ཏེ་རྒྱལ་ཁབ་ནང་ལུ་ཨ་ནི་ཆོས་ཀྱི་སྣང་བ་འདི་མེད་པའི་སྒང་ལས་རྒྱལ་ཁབ་ག་དེམ་ཅིག་འཁྲུག་འགྱོཝ་སྨོ་ལགས། ཏེ་རྒྱལ་ཁབ་འཁྲུག། དེ་ལས་ཏེ་རྒྱལ་ཁབ་ཀྱི་ནང་ན་གི་མི་འཁྲུག། དེ་ལས་བཟའ་ཚང་གི་ནང་ན་འཁྲུག་པའི་སྒང་ལས་ཏེ་ཞི་བདེ་ཟེར་མི་འདི་རྒྱལ་ཁབ་ག་དེམ་ཅིག་སྟོབས་འབྱོར་དཔལ་འབྱོར་ནུས་ཤུགས་ག་དེམ་ཅིག་ཡོད་རུང་ར་མི་ལུ་ཞི་བདེ་ག་ནི་ཡང་མིན་འདུག། ད་དེ་དགོ་ར་དགོ་པས། རྒྱལ་ཁབ་ཡར་རྒྱས་ཟེར་མི་འདི་ཏེ་མེད་པ་ཅིན་དེ་ལེགས་ཤོམ་མེན་པས། ད་ཨ་ནི་ཡོད་པའི་ཁར་ལུ་ཆོས་དེ་ཡོད་པ་ཅིན་ཏེ་དེ་ལས་ཏེ་ཡར་རྒྱས་གཅིག་གི་ཁ་ཐུག་ལས་དེ་ལས་ཏེ་ཡར་རྒྱས་ཀྱི་གོམ་པ་འདི་ཡར་སྤོ་འགྱོ་ཡི་འགྱོ་ཡི་འགྱོ་ཡི། གཅིག་གི་ཁ་ཐུག་ལས་དེ་ལས་ཏེ་རང་གི་སེམས་ཀྱི་ཞི་བདེ་དེ་ཏིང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 ་འགྱོ་བའི་སྒང་ལས་དེ་ལས་ཏེ་ཆོས་དང་སྲིད་གཉིས་འདི་དེ་ལས་མེ་ཏོག་དབྱར་དང་ཡུམ་བཟུམ་སྦེ་ཏེ་གཅིག་གིས་གཅིག་ལུ་གནོད་པ་མེད་པ་སྦེ་གཅིག་གིས་གཅིག་ལུ་ཕན་ཏོག་ཏོ་སྦེ་ཨ་ནི་སྦེ་མེ་ཏོག་དབྱར་དང་ཡུམ་འདི་དེ་ལས་ཏེ་གཅིག་གིས་གཅིག་གི་ཆ་རོགས་འབདཝ་ད་ལུ་གསལ་ཏོག་ཏོ་སྦེ་མཐོངམ་མས་པ་སྨོ་ཤ་ལགས། དེ་ལས་ཏེ་གཅིག་མེད་པ་ཅིན་གཅིག་གིས་ལེགས་ཤོམ་སྦེ་གསལ་ཏོག་ཏོ་སྦེ་མི་མཐོང་མས་ལགས། དེ་ལས་གཉིས་ཆ་ར་ཡོད་པ་ཅིན་གཅིག་གིས་གཅིག་གི་ཆ་རོགས་སྦེ་ག་ཅི་ར་འབད་རུང་གསལ་ཏོག་ཏོ་མཐོང་མས། ཨ་ནི་བཟུམ་སྦེ་ང་བཅས་ར་ཆོས་དང་སྲིད་གཉིས་འདི་ད་ཨ་ནི་བཟུམ་སྦེ། དེ་བཟུམ་སྦེ་ཆོས་དང་སྲིད་གཉིས་འདི་བྱ་གི་གཤོག་སྒྲོ་དབྱར་དང་ཡུམ་བཟུམ་སྦེ་བྱ་འདི་ལུ་གཤོག་སྒྲོ་དབྱར་འདི་མེད་རུང་ཡང་ཐབས་ཆག་པས། ཡུམ་འདི་མེད་རུང་ཡང་ཐབས་ཆག་པས། གཉིས་ཆ་ར་ཡོད་པ་ཅིན་ནམ་མཁའ་ལུ་འཕུར་དགོ་རུང་ག་དེ་འབད་རུང་འབད་ཚུགས་པས། ཨ་ནི་བཟུམ་སྦེ་ང་བཅས་ར་ཆོས་དང་སྲིད་གཉིས་འདི་གཅིག་གིས་གཅིག་གི་དགྲ་བྱམས་ཆེ་སྦེ་མེན་པར་གཅིག་གིས་གཅིག་ལུ་ཕན་གྲོགས་སྦེ་འགྱོ་བ་ཅིན་ཏེ་ཡར་རྒྱས་དང་ནང་གི་སེམས་ཀྱི་ཞི་བདེ་ཕྱི་གི་ཡར་རྒྱས་ནང་གི་སེམས་ཀྱི་ཞི་བདེ་འདི་གཉིས་ཆ་ར་སྦེ་གཅིག་ཁར་ལུ་འགྱོ་བའི་སྒང་ལས་དེ་ལས་ཕུན་སུམ་ཚོགས་ཏོག་ཏོ་སྦེ་འགྱོ་ནི་མས། སྔོན་གྱི་དུས་ལུ་གླིང་གེ་སར་རྒྱལཔོ་གིས་གླིང་དཀར་སྟོད་ལུ་བཅངམ་ད་ག་དེ་སྦེ་བཅངས་ནུག། མ་ཉེས་མི་ཡུན་ཚར་བཅད་ནུག་སྨོ་ཤ་ལགས། མ་ཉེས་མི་ཡུན་འདི་གཏན་ལ་ཕབ་ནུག། གཏན་ལ་ཕབ་བཞགཔ་ཙམ་ཅིག་སྦེ་མི་བཏུབ་པས་པ་ཏེ་ལགས། དོ་རུང་ཨ་ནི་གི་ཤུལ་བདའ་སྟེ་ག་ཅི་འབད་ནུག། ཏེ་གཉིས་ཆ་ར་སྦེ་ཨ་ནི་སྦེ་མ་ཉེས་མི་ཡུན་ཚར་བཅད། ཉེས་མི་ཡོད་པ་ཅིན་ཞི་བ་གིས་བསྐྱངས་ཏེ་ཡོད་པས། ཏེ་ད་ཨ་ནི་སྦེ་འབད་བ་ཅིན་རྒྱལ་ཁབ་འདི་ཕུན་སུམ་ཚོགས་ནི། ད་ཨ་ནི་མ་ཉེས་མི་འདི་ཚུ་ཨིན་ཅི་མིན་ཅི་ར་ཚར་འདི་བཅད་ར་བཅད་དགོ་པས་པ་ལགས། ངན་པ་ཚར་མ་བཅད་དེ་བཟང་པོ་གཡུལ་ལུ་མི་ཐོན་ཟེར་རུང་དེ་ག་ལས་ར་འཇིག་རྟེན་དཔྱེ་གཏམ་ལས་སླབ་ནི་འདུག་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡོངས་གྲགས་ཅིག་ཡོད། བྱ་བྱེད་ལ་རང་བདེན་མ་འཕྲིན་འཕྲལ་སྡིག་ཅན་ཕུ་ན་གི་འགྱུ་ཟེར། ཚར་གཅིག་འབད་ཚེ་མེནམ་བཟུམ་སྦེ་མཐོང་སྡོད་པས། དེ་འབདཝ་ད་ལུ་ཕུགས་ལུ་དེ་ར་ལེགས་ཤོམ་ཨིན་ཟེར། ཏེ་ག་ནམ་ར་འབད་རུང་ང་བཅས་ར་གིས་བལྟཝ་ད་ར་ཤེས་པས་ལགས། ཚར་གཅིག་ཨིན་ར་འདྲཝ་སྦེ་སྡོད་པས། ལོག་སྟེ་གི་སྦེ་འདི་བསམ་པ་བཟངམ་དང་ལཱ་ཕྲང་འབད་མི་འདི་ར་ཨ་ནི་ར་ནཱ་འཐོན་པས་ཟེར་ར་མནོ་བསམ་བཏངམ་མས་ལགས། ཚར་གཅིག་གནམ་མེད་ས་མེད་སྦེ་འབད་རུང་གཡོ་སྒྱུ་ལྐོག་ཇུས་བཙོང་འབད་མི་འདི་ཏེ་མིག་ཏོ་ཁ་ར་བུད་ནི་འདུག། མཐོང་ཁ་ར་མཐོང་ནི་འདུག་ལགས། ང་བཅས་ར་ཆ་ཁྱབ་ཀྱིས། ད་ཨ་ནི་སྦེ་འབདཝ་ད་ལུ་ཏེ་ཆོས་དང་སྲིད་གཉིས་འདི་ཨ་ནི་སྦེ་མནོ་བསམ་བཏང་དགོ་པས། ང་བཅས་རའི་འབྲུག་རྒྱལ་ཁབ་ནང་ཡང་ད་ལྟོ་དེ་སྦེ་ར་ཡོད། དེ་ནང་ལས་ཕར་བལྟ་སྟེ་གིས་ང་བཅས་ར་ཆ་ཁྱབ་ཀྱིས་ཨ་ནི་སྦེ་རྩ་འགེངས་དགོ་ནི་མས་ཟེར་ཞུ་དོ་ལགས་སོ། བཀའ་དྲིན་ཆེ།